གི་སྒྲ་འདི་ཚུ་ད་ཕ་ཚན་ཟེར་བ་ཅིན་ཏེ་ང་བཅས་ཀྱི་ཨ་པའི་གི་རིགས་ལས་གཏོགས་པའི་འདི་ལུ་ཕ་ཚན་ཟེར། ཨའི་རིགས་ལས་ཚུར་གཏོགས་མི་འདི་ལུ་མ་ཚན་ཟེར། རང་གི་ཨ་ཞང་གི་རིགས་ལས་འོང་མི་འདི་ཚུ་ལུ་ཞང་ཚན་ཟེར། ཨ་ནི་སྦེ་རྩི་དགོ་པས་ལགས། ད་དེ་ཚུ་ཡང་ཐ་སྙད་ཀྱི་རྣམ་གཞག་ཤེས་དགོ་ཟེར་ཞུ་ནི། ཏེ་མ་པ་འདི་དོན་དག་སྦོམ་ག་ནི་ཡང་མེན་མས། ད་ཨ་ནི་ཚུ་ད་རེས་ནངས་པ་ཆ་མཉམ་ར་ཐ་སྙད་ཀྱི་རྣམ་གཞག་འདི་ཚུ་ག་ཡང་ཉམས་འགྱོ་འོང་པ། ཁ་ཙ་ང་ཞུ་དོ་བཟུམ་སྦེ་དང་ཕུ་འབད་བ་ཅིན་ལྟོ་ཟེར་མི་འདི་གཡོ་དགོ་ཟེར། ཇ་ཟེར་མི་འདི་བསྐོལ་དགོ་ཟེར། ཚོདམ་ཟེར་མི་འདི་བཙོ་དགོ་ཟེར། ཨིན་མས། ཚོདམ་བཙོ་ནི་ལུ་ཡང་པགས་འབད་བ་ཅིན་ཏེ་པགས་བཙོ་ཟེར། ཚོདམ་ཁོག་ཡོད་མི་འབད་བ་ཅིན་ཚོདམ་བསྐོལ་ཟེར། ཇ་རྒྱུ་འབད་བ་ཅིན་ཇ་རྒྱུ་བསྐོལ་ཟེར། ཆང་ནང་ལུ་ཡང་ཨ་རག་འབད་བ་ཅིན་ཏེ་ཆང་ཨ་རག་འཐུང་ནི་ཟེར། སྦང་ཆ་འབད་བ་ཅིན་ཆང་སྦང་ནི་ཟེར། ཚྭ་ཁུ་འབད་བ་ཅིན་བཙག་ནི་ཟེར། ཨ་ནི་སྦེ་ཐ་སྙད་ཀྱི་རྣམ་གཞག་ད་ད་རེས་ནངས་པ་ཆ་མཉམ་ར་ག་ཡང་ཉམས་སོང་ནུག་པ། ལྟོ་བཟོ་ནི་ཚོདམ་བཟོ་ནི་ཆང་བཟོ་ནི་ཇ་བཟོ་ནི་ག་ཡང་བཟོ་ནི་མེད་རུང་། ད་ཐ་སྙད་ཀྱི་རྣམ་གཞག་ཕྲན་བུ་ཕྲན་བུ་འདི་ཚུ་མར་ཉམས་འགྱོ་བ་ལས་རང་གི་སྐད་ཡིག་འདི་ཉམས་པའི་གི་རྟགས་འདི་ཨ་ནཱ་སྟོནམ་ཨིན་ལགས། རང་གི་སྐད་རིགས་ཀྱི་ཟུར་ཆ་འདི་ཚུ་ཉམས་འགྱོ་བ་ལས་ཏེ་ད་རང་གི་སྐད་ཡིག་འདི་ཉམས་མི་གི་ལོ་རྒྱུས་མས་པ། ད་ལྷག་པར་དུ་ཏེ་ད་རེས་ནངས་པ་ཏེ་ཟ་མཁན་འཐུང་མཁན་ཆ་མཉམ་ར་ཏེ་རོགས་ཀྱི་ཁ་ནང་ཨིན་མས་སྨོ་ཤིག་ལགས། ལན་ཆི་ཟ་བར་འགྱོ་དགོ་པས་ཟེར། ད་རེས་ཌི་ནར་པར་ཊི་ཅིག་ཡོད་པས་ཟེར། ད་རེས་ཊི་པར་ཊི་ཅིག་ཡོད་པས་ཟེར། ད་རེས་ཕྱི་རུ་ང་པར་ཊི་ནང་འགྱོ་ནི་ཨིན་ཟེར། ད་ཨ་ནི་སྦེ་འབད་བའི་སྐབས་སུ་ལུ་རང་གི་ཚིག་ག་ནི་ཡང་མིན་ནུག་ཏེ། ཆ་མཉམ་ར་རོགས་ཀྱི་ཚིག་མས་ཨིན་མས། ཏེ་ད་གཟའ་འབད་ས་ཅིག་རུང་རང་གི་གཟའ་སླབ་མི་མིན་ནུག་ལགས། ད་རེས་གཟའ་མིག་དམར་ལྷག་པ་ཕུརཔ་ཟེར། ད་རེས་མཱན་ཌེ་ཨིན་སྨོ་ཟེར། ད་རེས་ཀྱི་ཝིཀ་ཨེནཌ་ནང་ལུ་ཟེར། ད་རེས་ཀྱི་བདུན་ཕྲག་གི་ངལ་གསོ་ཡི་སྐབས་ལུ་ཟེར་མི་སླབ་པ། ད་རེས་ཀྱི་ཝིཀ་ཨེནཌ་ནང་ལུ་ང་ཨ་ནཱ་བཤལ་འགྱོ་ནི་སྦེ་ཨིན་ན་ཟེར། ད་ནངས་པ་འབདན་ཏེ་སེ་ཊར་ཌེ་འབད་དེ་འབད་ཟེར། སྨོ་ཤིག། ཏེ་ཨ་ནི་བཟུམ་ད་ཨ་ནི་འབདཝ་ལས་རང་གི་སྐད་ཀྱི་གཞུང་འདི་མ་པ་ལས་ར་ཉམས་མས་པ་ཏེ། མ་པ་ཨིན་ནི་འདི་རྫོང་ཁ་རྐྱབ་དོ་བཟུམ་སྦེ་དེ་འབདཝ་ད་ལུ་ཚིག་འདི་ཆ་མཉམ་ར་ཏེ་རོགས་ཀྱི་ཚིག་ནང་ལུ་སླབ་ཨིན་མས། བ་ཛར་ལུ་ཉོ་ཚོང་ཅིག་རྐྱབ་པར་འགྱོ་དགོ་རུང་ཏེ་ད་ང་ཤོ་པིང་ཅིག་འགྱོ་དགོ་པས་ཟེར་ཨིན་མས། ང་ཊའུན་ནང་ཅིག་འགྱོ་ནི་ཡོད་པས་ཤོ་པིང་ཅིག་རྐྱབ་པར་འགྱོ་དགོ་པས་ཟེར་ཨིན་མས། དེ་ལས་ཏེ་ཨ་ནི་བཟུམ་སྦེ་ད་ཨ་ནི་འབདཝ་ལས་རང་གི་སྐད་འདི་ཏེ་ཨ་ནི་སྦེ་ཏེ་རིམ་པ་བཞིན་དུ་ཉམས་འགྱོཝ་ཟེར་མི་འདི་ཨ་ནི་ལགས། སྐད་ཉམས་ཟེརཝ་ད་ལུ་ཉིནམ་གཅིག་ནང་ལུ་ན་གཞོན་ཡང་ནི་ང་བཅས་ར་ནཱ་ནད་ཡམས་ཐོན་མི་གི་སྐབས་ལུ་ལོག་ཌའུན་རྐྱབ་དོ་བཟུམ་སྦེ་མ་པ་ལས་ར་ག་ནི་མེད་པར་མི་འགྱོ་བ་ཏེ་ལགས། ཨིན་མས། ད་རེས་ལས་འབད་ཡ་ད་འབདན་རྫོང་ཁ་ཉམས་སོང་ནུག་སྨ་རེ་ཟེར་ཏེ་མི་ཚེ་ཚེ་གཅིག་ར་ག་གིས་རྫོང་ཁ་མ་ཤེས་པར་མི་འགྱོ། ད་ཨ་ནི་ཏེ་ཕ་ལས་བུ་དེ་བུ་ལས་ཚ་མས། ཏེ་ད་རེས་ང་བཅས་ཀྱི་སྐབས་ལུ་ད་ཨ་ནེམ་ཅིག་གུ་ལྷོད་སོང་ནུག་ལགས། ད་ང་བཅས་ད་ཧ་ལམ་ལོ་50་60་གི་བར་ན་ཁོ་གི་མི་ཨིན་མས་སྨོ་ཤིག། ད་ང་བཅས་ཀྱི་སྐབས་ར་ཨ་ནེམ་ཅིག་ལྷོདཔ་ད་ལུ་ད་ད་རེས་ནངས་པ་ང་བཅས་ཀྱི་རང་དང་རྒས་གཞོན་འདྲ་འདྲ་རང་དབང་གཞོནམ་འདི་ཚུ་གི་ཨ་ལུ་འདི་ཚུ་གིས་ད་ག་དེ་སྦེ་འབད་དེ་ལོ་ཆུང་ཀུ་ལོ་གསུམ་བཞི་ཁ་གྲགས་པའི་སྒང་ལས་ཨིང་ལིཤ་རྐྱབ་དགོ་པས་ལགས། ཏེ་ཕ་མ་གིས་ཨིང་ལིཤ་སྟོན་བྱིན། ཨ་ལུ་གིས་དེ་རྐྱབ། ཏེ་སློབ་གྲྭ་ནང་ལས་དང་པ་ར་ཨིང་ལིཤ་འདི་སྟོན་འབདཝ་ལས་ད་ཁོང་ང་བཅས་ཀྱི་ང་བཅས་བཟུམ་ད་ང་བཅས་བ་གཞོནམ་ད་ལོ་30་ཡར་བཏབ་50་མར་བཏབ་ཀྱི་ཡོད་མི་གི་40་མར་བཏབ་ཨ་ནི་འདི་ཚུ་གི་ཨ་ལུ་འདི་ཚུ་ད་རེས་ནངས་པ་ལོ་གསུམ་གསུམ་བཞི་བཞི་སྦེ་སྡོདཔ་ལས་ཕྱི་གླིངཔ་རྐྱབ་མས། ད་ཨ་ནི་གི་ཨ་རྒས་ཨང་རྒས་འདི་ཚུ་དང་དེ་ལས་ཁོང་རའི་གི་ཚའོ་ཚམ་འདི་ཚུ་བློ་བརྡ་འཕྲོད་མི་ཚུགས་པས་ལགས། ཨ་རྒས་ཨང་རྒས་འདི་ཚུ་གིས་ཨིང་ལིཤ་མ་གོ། ཨ་ལུ་ཆུང་ཀུ་འདི་གིས་རྫོང་ཁ་རྐྱབ་མ་ཤེས། རྫོང་ཁ་རྐྱབ་ཤེས་པ་ག་ཅི་རྐྱབ་ཤེས་ནི། ཁ་གྲགས་པའི་སྒང་ལས་ཀླད་པའི་ནང་ལུ་དང་པ་ར་ཨིང་ལིཤ་བཙུགསཔ་མས་པ་ད་ང་བཅས་ཀྱིས་ཨིན་མས། ཨ་ནི་སྦེ་འབདཝ་ལས་ད་བར་ན་ཁོ་གི་ས་ཐོག་འདི་ག་དེ་སྦེ་ལུས་དེས་ཟེར་བ་ཅིན་ད་ང་བཅས་ཀྱི་མི་རབས་འདི་ནང་ར་མིག་གིས་མཐོང་ས་ར་ང་བཅས་ཀྱི་ཨ་རྒས་ཨང་རྒས་དང་ང་བཅས་ཀྱི་ཨ་ལུ་གི་བར་ན་ཁོ་ལུ་བར་ན་ཁོ་ང་བཅས་ཨིན་མས་སྨོ། ཨ་ནི་བར་ན་ཁོ་ང་བཅས་ཀྱིས་ཞལ་ཐབས་རྐྱབ་མས་ཨ་ནི། ང་བཅས་ཀྱིས་ཞལ་ཐབས་རྐྱབ་ལས་བརྟེན་ཏེ་བྱེམ་འདི་ག་ཏེ་ཞུགས་དེས་ཟེར་བ་ཅིན་ང་བཅས་ཀྱི་མི་རབས་རྗེས་མ་འདི་གུ་བྱེམ་ཞུགས་ཏེ་འོངམ་མས་པ། མི་རབས་རྗེས་མ་འདི་གུ་བྱེམ་ཞུགས་འོང་མི་གི་རྟགས་འདི་ང་བཅས་ཨ་ལུ་ཚུ་ང་བཅས་ཀྱི་ཤུལ་མ་གི་མི་རབས་འདི་ཨིན་མས། ཨ་ནི་འབདཝ་ད་ང་བཅས་ཀྱི་ཨ་ལུ་འདི་ཚུ་གིས་ཏེ་ཆུང་ཀུ་ཅིག་ཁ་ལས་ཏེ་མང་ཆེ་བ་ཏེ་རེ་རེ་གཉིས་གཉིས་ད་གཡུས་ཁ་ལས་ཕར་སྐྱེས་མི་ཨ་ལུ་ཏེ་ང་བཅས་ར་ཕམ་འབད་ས་ཅིག་རུང་ད་རུང་ཨིང་ལིཤ་མ་ཤེས་མི་ཡོན་ཏན་མེད་མི་ཚུ་གི་ཨ་ལུ་མ་གཏོགས་གཅིག་པུ་གཞན་ཡོན་ཏན་པ་པོ་ཨིང་ལིཤ་ད་གནམ་མེད་ས་མེད་ཤེས་ཏེ་ཟ་དྲག་མི་ག་ཡང་མེད་སྨོ་ཤིག། ཀི་ལཱསི་10་ཐམ་12་ད་མཐོ་ར་མཐོ་བ་ཅིན་15་ད་ཡོད་སོ་ད་གི་རེ་ཇུ་ཨེཊ་རྐྱབ་ཡི་ཟེར་གནམ་མེད་ས་མེད་སྦེ་ཨིན་པས། ད་ཨ་ནི་གི་ཨ་ལུ་འདི་ཚུ་གིས་ད་ད་རེས་ནངས་པ་ཆ་མཉམ་ར་ཨིང་ལིཤ་རྐྱབ་དགོ་པས། ད་ཨ་ནི་འབདཝ་ལས་དེ་ཚུ་གི་ཨ་རྒས་ཨང་རྒས་ཀྱིས་ཨིན་མས། ཏེ་ཨ་ལུ་གིས་སླབ་མི་འདི་མ་གོ། ཨ་རྒས་ཨང་རྒས་སླབ་མི་འདི་ཨ་ལུ་ཚའོ་ཚམ་འདི་ཚུ་གིས་མ་གོ་གི། ཏེ་ད་རྟགས་མཚན་འདི་ད་རེས་ནངས་པ་ཨ་ནི་སྦེ་ཐོན་ཏེ་ལགས། ང་བཅས་མི་ཐོག་གུ་ར་བློ་འཁྱོལ་སི་སི་སེམས་སྐྱོ་སི་སི་ཉེན་ཁ་ཚ་སི་སི་ད་ཨ་ནི་ཐོན་སི། ད་ཨ་ནི་ཁོང་གི་སྐབས་ལུ་ད་ཨ་ཙི་ཙི་དྲག་འོང་། ང་བཅས་ཨ་ལུ་ཚུ་གི་སྐབས་ལུ་པག་པོག་ཆི་ཆི་འོང་། ད་དེ་འབདཝ་ད་ལེགས་ཤོམ་སྦེ་འདི་མི་ཤེས་པས་སྨོ། མགུ་རུ་འགྱུར་རེ་ད་ཅི་ང་སླབ་དོ་བཟུམ་སྦེ་ང་ལན་ཆི་ཟ་བར་འགྱོ་ནི་ཟེར། ད་རེས་ང་ཨོ་ཕིསི་ནང་མི་འགྱོ་ཟེར། མ་ནངས་པ་ང་ཏེ་ཝེ་ཀེ་ཤཱན་ཨིན་ཟེར། ཨིན་མས། ནངས་པ་ང་གནངས་ཚེ་ལས་ང་དེ་ལས་ཊུར་ནང་འགྱོ་ཡི་ཟེར། ཨ་ནི་བཟུམ་སྦེ་ཨ་ཙི་རེ། ད་ཨ་ནི་ཁོང་གི་ཨ་ལུ་གི་སྐབས་ལས་འབད་དགོ་ལས་རྫོང་ཁ་ལྷག་འགྱོ་ར་མི་འོང་ལགས། ང་བཅས་ཀྱི་ཨ་ལུ་གི་ཨ་ལུ་གི་སྐབས་ལས་འབད་དགོ་ལས་ང་བཅས་ཀྱི་ཚའོ་ཚམ་གྱི་སྐབས་ལས་འབད་དགོ་ལས་ཏེ་རྫོང་ཁ་ཨ་ནཱ་ལས་ཉམས་ནི་མས། ཏེ་ཉམས་ནི་འདི་ངོ་མ་འདི་ཨ་ནཱ་ལུ་ ཏེ་ནཱ་ལས་ཕར་ཧ་ལམ་ལོ་20དང་30དེ་ཅིག་གི་རྒྱབ་ལས་ཏེ་དེ་ལས་རྫོང་ཁ་མི་འོང་། ཏེ་ད་ཨ་ནེམ་ཅིག་ལུ་ལྷོད་སོང་ནུག་ཟེར་ཞུ་ནི། ད་ཏེ་ཁག་ཆེ་གི་གཏམ་འབད་ནི་འདི་གིས་ད་ད་རེས་ང་བཅས་ཀྱི་དུས་རབས་ཀྱི་མི་རབས་ནང་ལོ་25ཡར་བཏབ། དེ་ལས་50མར་བཏབ་ཀྱི་ནང་ལུ་ད་ང་བཅས་ར་གཉེན་རྐྱབ་ཨ་ལུ་སྐྱེ་དུས་ཚོད་ད་ཨ་ནེམ་ཅིག་ཁ་ལས་ཨིན་མས་པ་ཏེ་སྨོ་ཤིག་ལགས། ད་ཨ་ནཱ་གི་ཕམ་འདི་ཚུ་གིས་ཞལ་ཐབས་བཅང་དོ་ཟེར། ད་ཞལ་ཐབས་ག་ཅི་བཅང་དོ་ཟེར་བ་ཅིན་སྨོ་ཤིག་ལགས། ད་རང་གི་ཨ་ལུ་སྐྱེས། ཨ་ལུ་འདི་སྐྱེ་འགོ་ལས་ཆུང་ཀུ་ཅིག་ཁ་ལས་དེ་ལས་ཏེ་ཨིང་ལིཤ་འདི་ར་སླབ་ཨིན་མས། ཏེ་ཨ་ལུ་ལུ་ཏེ་རང་གི་རྫོང་ཁ་འདི་ར་སླབ་བཞག་པ་ཅིན་ཨ་ལུ་གི་ཀླད་པའི་ནང་ལུ་རྫོང་ཁ་འདི་འཛུལ་ཏེ་འོང་། ཏེ་ཨིང་ལིཤ་འདི་མ་པ་ར་སློབ་གྲྭ་ནང་འགྱོ་འགོ་ལས་ལྟ་ར་ལྟ་དགོ་ཤེས་ར་ཤེས་དགོ་རུང་ང་བཅས་ཀྱིས་མ་ལྟ་ཟེར་སླབ་རུང་ཁོང་གིས་ཉན་མི་བཏུབ། ཏེ་ད་ལྟོ་རང་དང་གཅིག་ཁར་འབྲེལ་བ་འཐབ་སྡོད་པའི་གི་ནམ་དུས་ལུ་རང་གི་རྫོང་ཁ་འདི་སྟོན་བཞག་པ་ཅིན་ཟེར། ད་ཨ་ནི་ཨཔ་དང་ཨའི་གི་འགན་ཁུར་འདི་ལེགས་ཤོམ་ཅིག་ཨ་ཙི་ཙི་འབག་ཤེས་པ་ཅིན་ཨིན་མས། ཨཔ་དང་ཨའི་གི་འགན་ཁུར་ཅིག་དེ་བ་དྲགཔ་ཅིག་འབག་སྟེ་གི་སྦེ་ད་རང་གི་ཨ་ལུ་འདི་ལུ་ཨིང་ལིཤ་ཅིག་རྐྱབ་ནི་ཡོད་པ་ཅིན་རང་དཔའ་ཉམས་བསྐྱེད་དེ་མ་སྡོད་པར་ཞིནམ་ད་ངེའི་ཨ་ལུ་འདི་གིས་རྫོང་ཁ་མི་ཤེས་ཟེར་དཔའ་ཉམས་ཨ་ནི་ཁམས་ལོག་སི་སི་འདི་བཞག་སྟེ་གི་སྦེ་ཝའི་ངེའི་ཨ་ལུ་འདི་གིས་ཁོ་རེ་ད་ལྟོ་ལས་ཨིང་ལིཤ་རྐྱབ་མི་དེ་སྦེ་མི་བཏུབ་སྨ་རེ་ཟེར་སེམས་ཁར་ཚ་གྱང་འབག་སྟེ་གི་སྦེ་ཨིན་མས། ཨིང་ལིཤ་འདི་ལོ་4ལས་སློབ་གྲྭ་ནང་བཙུགསཔ་ཨིན་མས། དེ་ནང་ལུ་འགོ་ར་ཏེ་ཨིང་ལིཤ་གི་བཙུགས་ཆོས་དེ་ཚུ་ལྟ་ནི་ཨིན་མས། ནཱ་ལས་ཡར་ལོ་4ལས་འགོ་བཙུགས་ལོ་20ཚུན་ནང་འཁོད་ལུ་ཆོས་ལྟ་ལོ་30ཚུན་ཚོད་ནང་འཁོད་ཆོས་ལྟ་སྡོད་མི་འདུག། དེ་ཚུ་ཆ་མཉམ་ཨིང་ལིཤ་ནང་ལྟ་དགོ་པས། རང་བཞིན་གྱིས་ཤེས་འོང་། ཏེ་ད་ལྟོ་ཨ་ནི་ལོ་3དང་4 ཁ་ཐོནམ་ཅིག་ར་ཏེ་རང་གི་འགན་ཁུར་འདི་འབག་ཕ་མའི་འགན་ཁུར་འདི་འབག་ང་འབྲུགཔ་ཅིག་ཨིན་སྨ་རེ། ངེའི་འབྲུག་པའི་གི་ཁ་འདི་ཨ་ནི་ཨིན་སྨ་རེ་ཟེར་མི་འདི་ཏེ་ཕམ་འདི་ཚུ་གིས་ཏེ་སློབ་དཔོན་ལུ་ཡང་སླབ་ནི་མེད་ལགས། གཞུང་ལུ་ཡང་སླབ་ནི་མེད། ག་ལུ་ཡང་སླབ་ས་མེད་དེ། ཨ་ནི་ང་བཅས་ར་གྲྭ་ས་ཆོས་སྡེ་འདི་ཚུ་ལུ་ཡང་སླབ་ས་མེད། ཨ་ནི་ཕམ་ཨ་པ་དང་ཨའི་ཨིན་ཟེར་སྡོད་མི་ཚུ་གིས་ཁྱེད་ཀྱི་བུ་དང་བུམོ་འདི་ཚུ་ད་རྫོང་ཁ་མི་ཤེས་པས། རྫོང་ཁ་མ་ཤེསཔ་ག་ཅི་བཟོ་སྨོ། རོགས་ཨ་ལུ་ད་ལྟོ་མནོ་ནི་མ་བཏུབ་པས། ཨ་ནི་ཁྱེད་ཨ་པ་དང་ཨའི་འདི་ཚུ་གི་ནོར་འཁྲུལ་ཨིན་ཟེར། ད་ཨ་ནི་ཅིག་ལགས། ཏེ་ཁྱེད་ཀྱིས་ཐུགས་ཁར་གནང་ད་པ་ཅིན་ད་ལྟོ་འབད་བ་ཅིན་ཕར་མ་ཐལ་ལགས། མ་པ་ཕྱི་སུ་ཅིག་འགྱོ་དེ་ཨིན་རུང་ཏེ་ད་ཕྱི་པའི་གི་ནང་ལས་ད་ལྟོ་བཅོ་ཁ་རྐྱབ་ས་ཡོད་འདུག་པ། ལོག་པ་ཅིན་ལོག་ནི་གི་དུས་ཚོད་གནམ་མེད་ས་མེད་ཐག་རིང་ས་ར་མ་འགྱོ་བས་པ། ལ་རྒྱལ་ལུང་ཕུག་འདི་ཕར་ལས་ཕར་ཡར་སོང་པ་ཅིན་ལོག་ལོག་དགོ་རུང་ལཱ་ཁག་ཅིག་འོང་། ད་ལྟོ་འབད་བ་ཅིན་ལོག་པའི་གི་དུས་ཚོད་ནང་སྡོད་ནུག་ཟེར། ད་ང་བཅས་ད་རེས་ནངས་པ་མང་ཆེ་བ་ཅིག་དེ་ལས་ན་གཞོན་འདི་ཚུ་ཆ་མཉམ་ད་འགྱོ་ས་འདི་ཕྱིའི་རྒྱལ་ཁབ་ལུ་མས་སྨོ། ད་ང་བཅས་ནཱ་རྒྱལ་ཁབ་ནང་ར་སྡོད་དེ་ར་རང་གི་རྫོང་ཁ་འདི་ལུ་ད་ཨ་ནི་སྦེ་ཉམས་འགྱོ་བ་ཅིན་ད་ཕྱིའི་རྒྱལ་ཁབ་ནང་འགྱོ་ཕར་ལུ་སྐྱེས་མི་ཨ་ལུ་ཚུ་རོགས་ལོ་རྒྱུས་ག་ཅི་སླབ་ནི་ཏེ། དེ་འདི་ང་བཅས་ཀྱིས་ལོ་རྒྱུས་སླབ་མ་སླབ་ར་མེད་པ་ཏེ། ད་ལྟོ་ཡང་ང་བཅས་ཀྱི་ཆ་རོགས་ལེ་ཤ་ཡོད་ལགས། ཕྱི་རྒྱལ་ལུ་འགྱོ་གཉེནམ་ཕར་རྐྱབ་ཨ་ལུ་ཕར་སྐྱེས། རེ་རེ་གཉིས་གཉིས་མ་གཏོགས་ཅིག་པོ་མང་ཆེ་བ་ཨ་ནི་ཨ་ལུ་འདི་ཚུ་གིས་རྫོང་ཁ་མ་པ་ལས་ར་མི་ཤེས་པས། ད་དེ་ཚུ་ལུ་ཁག་མིན་རུང་ས་གནས་ལས་བརྟེན་རང་བཞིན་གྱི་ཁོར་ཡུག་གི་གནས་སྟངས་ལས་བརྟེན་ཏེ་སྐྱེ་ས་ར་རྒྱལ་ཁབ་དེ་ཚུ་ནང་ད། ད་ང་བཅས་ར་ནཱ་འབྲུག་པའི་རྒྱལ་ཁབ་ནང་གཉེན་རྐྱབ་ཨ་པ་ཡང་འབྲུགཔ་ཨའི་ཡང་འབྲུགཔ། ཏེ་ད་དེ་ནང་ལུ་སྐྱེས་རང་གི་ཨ་པ་དང་ཨའི་གི་ཁ་འདི་རང་གི་འབྲུག་པའི་གི་རྫོང་ཁ་འདི་རྐྱབ་སྟེ་གི་སྦེ་ད་ཨ་ལུ་འདི་ལུ་སྤྲོད་མ་ཚུགས་མི་འདི་ཅོག་ཅོག་གི་ནང་ལས་ཅོག་ཅོག་ཅིག་མེན་ན་ཟེར་ཐག་ཆོད་ཆོདཔ་ཅིག། ནམ་ཅིག་གི་ཚེ་ཁྱེད་ར་ཨ་རྒས་ད་ལྟོ་མི་ཤེས་ལགས། ཨ་རྒས་ཨང་རྒས་ཀྱི་ལྷོད། ཁྱེད་ར་གི་ཨ་ལུ་གི་ཨ་ལུ་འདི་ཚུ་ཐོན་མི་སྒང་ལས་བྱ་བ་སྤྱོད་པ་འབད་ས་ཅིག་རུང་ག་ར་རོགས་ཕྱི་གླིང་པའི་གི་ལུགས་སྲོལ། ལྟ་བ་འབད་ས་ཅིག་རུང་ཕྱི་གླིང་པའི་གི་ལུགས་སྲོལ། ཨིན་མས། བློ་སླབ་ཐངས་འབད་ས་ཅིག་རུང་ཨ་ནི་གི་ས་ནང་བློ་འཁྱོལ་འོང་། ཨ་ནཱ་བློ་འཁྱོལ་སྒང་ལས་དེ་ལས་ལོག་ས་མེད། དེ་ལས་ཏེ་རྫོགས་པའི་ཡ་ཨ་ཁའི་ང་གིས་འཛོལ་སོང་ནུག་སྨ་རེ་ཟེརཝ་མ་གཏོགས་ཅིག་པོ་ཏེ་དེ་ཁ་ལས་བློ་འཁྱོལ་སྐྱོན་འདི་ཕུད་བཏབ་མི་འདུག་ན་མ་མིག་ཆུ་ཅིག་ཐོན་མི་སྡོད་ནི་རམ་ཏེ། ད་ལྟོ་འབད་བ་ཅིན་ཨ་ནི་གི་དུས་ཚོད་ནང་མ་ལྷོད་པས་ཟེར་ཡ།